ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཛམ་གླིང་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་19་འདི་ཐོན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ཏེ་ནད་ཡམས་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་དང་དེ་ལས་འབྲུག་གཞུང་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་ཏེ་ང་བཅས་ར་སྨན་ཁབ་འདི་ཚུ་མཁོ་སྒྲུབ་འབད། དེ་ལས་སྨན་ཁབ་འདི་ཚུ་མཁོ་སྒྲུབ་འབད་ཞིནམ་ལས་ཚུར་ཏེ་ང་བཅས་ར་འབྲུག་པའི་མི་སེར་ཏེ་མང་ཤོས་ཅིག་གིས་ར་ད་རིས་འབད་བའི་སྒང་ལས་ཏེ་སྨན་ཁབ་ཐེངས་དང་པ་དང་གཉིས་པ་གཉིས་ཆ་ར་ཏེ་བཙུགས་ཚར་ཏེ་གིས་སྦེ་ཡོད་ཟེར་ཞུ་ནི། ཨིན་རུང་ད་རིས་སྨན་ཁབ་འདི་ཐོབ་ཞིནམ་ལས་ཚུར་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ད་སེམས་བག་ཡངས་ཀྱི་དབང་ལུ་མ་ཤོར་བར་སྣང་མེད་སྦེ་ང་བཅས་ར་གིས་དྲནམ་བསྟེན་ཏེ་གིས་སྦེ་བཞུགས་དགོཔ་འདི་ག་ནི་བ་ཁག་ཆེཝ་ཅིག་ལུ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ད་དེ་ཡང་ད་རིས་ང་བཅས་ར་ནད་ཡམས་འདི་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ནིའུ་ཝེ་རི་ཡེནཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། དེ་ང་བཅས་ར་ནད་འབུབ་འདི་འགྱུར་བཅོས་འགྱོ་ཡི་འགྱོ་ཡི་ར་སྡོད་མི་གི་ད་ཀོ་རོ་ན་བཱའི་རཱསི་ནད་འབུབ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་འདི་གིས་ང་བཅས་ར་མི་དང་མི་གི་བར་ན་ལུ་འབུ་ནི་ཡང་འཇམ། དེ་ལས་འདི་ཉེན་ཁ་ཡང་ཆེ་སུ་ཅིག་སྦེ་ད་ང་བཅས་ར་མཁས་མཆོག་ཚུ་གིས་ཏེ་དེ་སྦེ་སླབ་སྟེ་གིས་སྦེ་འདུག་ཟེར་ཞུ་ནི། ད་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་སྨན་ཁབ་འདི་གཉིས་ཆ་ར་ཐོབ་སྟེ་གིས་སྦེ་འབད་རུང་ཏེ་གསོ་བའི་ལམ་སྟོན་དང་ཏེ་སྒྲིག་གཞི་གུ་གནས་ཏེ་གིས་སྦེ་ར་ཕྱག་ཞུ་དགོཔ་འདི་ག་ནི་བ་ཁག་ཆེཝ་ཅིག་ལུ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ད་ནཱ་ལས་ཕར་ང་བཅས་ར་གི་ལས་རིམ་ཕུལ་ནི་ཨིན་མི་གི་ནང་ལུ་ཏེ་དང་པ་ར་ང་བཅས་ར་དབང་འདུས་རྫོང་ཁག་ནང་ལས་སྦེ་ཏེ་ང་བཅས་ར་གནས་ཚུལ་བསྡུ་ལེན་འབད་མི་ཏེ་སྤྱན་སྔ་རྡོ་རྗེ་གིས་སྦེ་ཏེ་ཕར་དབང་འདུས་རྫོང་ཁག་གི་ནང་ལུ་བཟུམ་ཅིག་འབད་རུང་ཏེ་ང་བཅས་ར་སྨན་ཁབ་འདི་ཐེངས་དང་པ་དང་གཉིས་པ་གཉིས་ཆ་ར་བཙུགས་ཚར་ཞིནམ་ལས་ཚུར་མི་སེར་ཚུ་གི་ཁ་ཐུག་ལས་འབད་རུང་ཏེ་སེམས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་ར་ག་དེ་སྦེ་ཕྱག་ཞུ་དོ་ག་ཏེ་བསམ་འཆར་བསྡུ་ལེན་འབད་མི་ཚུ་ང་བཅས་ཀྱི་ནཱ་ལས་མར་ཕུལ་དོ་ཟེར་ཞུ་ནི། ད་ནད་གཞི་འདི་ཁ་ཐུག་ལས་འབད་བ་ཅིན་གསོ་བའི་སྒྲིག་གཞི་དང་ལམ་ལུགས་འདི་ད་ད་རིས་ལཱ་འབད་ས་འབདཝ་ད་འདི་ཁོང་གིས་ཨ་ཙི་ཙི་ཏེ་ད་མི་སེར་ཚུ་གིས་ཁོང་ར་ག་ར་སྡོད་ཡི་ཨ་རྟག་ར་གཅིག་ཁར་ཁྱིམ་ནང་སྡོད་མི་སྦེ་ཏེ་ད་རུང་ཞག་ཉལ་རེ་གཅིག་ཁར་དེ་རིང་ཏེ་ཉི་མ་ལ་ས་གཅིག་ཁར་སྦེ་ག་ཏེ་གུ་ཏེ་ག་ཏེ་འགྱོ་ནི་མེད་པ་ལགས། སྐྱེ་བ་ཀོ་ཏེ་ཁར་ནཱ་ར་སྡོད་སྦེ་ཨ་ནི་སྦེ་གོང་ལགས། ཏེ་ཨིན་རུང་མ་པ་ལ་ས་འདི་ཏེ་ཁོང་ཨ་ནི་འབདཝ་མ་ང་བཅས་འདི་ད་མི་ཨ་ཙི་རེ་འདི་ད་འཛོམས་ས་འགྱོ་ནི། དེ་ལས་ཨ་ཙི་རེ་ད་ནཱ་ལས་འགྱོ་སྒང་ལས་ཏེ་ཚོང་ཁང་ནང་འགྱོ་ནི་ག་ཅི་གུ་ཅི་འགྱོ་བ་ཅིན་འདི་ཏེ་ཁོང་གིས་ཏེ་ང་བཅས་ར་ཁ་རས་འདི་ལག་ལེན་འཐབ་ར་འཐབ་དོ་ལགས། ཏེ་ད་མ་ང་བཅས་ནཱ་འབད་བ་ཅིན་ཏེ་ད་ལས་འགུལ་ཏེ་རྒྱལ་སྲུང་གི་ལས་འགུལ་སྦོམ་ཤོས་འདི་ནཱ་ཡོད་སྨོ་ལགས། ངེ་གི་འོག་ནཱ་ཡོད། ཨ་ནི་འབདཝ་ད་ལུ་ཏེ་ནཱ་མི་ཚུ་ཏེ་ཨ་ཙི་རྣམ་པ་སྣ་ཚོགས་འོང་འབདཝ་ད་ལུ་ཏེ་ཁོང་གིས་ནཱ་ལས་འགྱོཝ་ད་འདི་ང་བཅས་ཀྱིས་ཏེ་གསོ་བའི་སྒྲིག་གཞི་དང་ལམ་ལུགས་འདི་གུ་ཆ་བཞག་བཞག་དོ་ལགས། ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་གསོ་བའི་གི་སྒྲིག་གཞི་འདི་ཚུ་འདི་ཏེ་ལག་ལེན་འཐབ་འཐབ་ས་སྡོད་དགོ་སྡོད་དགོ་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་ར་ཁ་ཐུག་ལས་ཡང་ཏེ་གོ་བརྡ་འདི་དེ་སྦེ་ར་སྤེལ་གནང་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་གསོ་བའི་གི་སྒྲིག་གཞི་ལགཔ་འཁྱུ་ནི་དང་དེ་ལས་ཁ་རས་སྤུབ་ནི་ཏེ་དཔུང་འཛོམས་འབད་ས་ལས་འདི་འཛེམ་དགོཔ་སྦེ་ར་དེ་སྦེ་ར་མཇལ་ལགས། ཏེ་གཡུས་ཁར་འབད་བ་ཅིན་ང་བཅས་ད་རིས་བཟུམ་ཅིག་འབད་བ་ཅིན་གཡུས་ཁར་ལཱ་འབད་སྐབས་ལུ་འདི་ཨ་ཙི་ཙི་ཏེ་ལག་ལེན་འཐབ་ཚུགས་པར་ལཱ་ཁག་འདུག་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཁ་རས་སྤུབ་ནི་དང་དེ་ལས་ལགཔ་དང་ཚུ་འདི་འཁྱུ་ལགས། ད་ང་བཅས་ཀྱིས་ནཱ་ལས་བརྒལ་ཏེ་གིས་སྦེ་ཕྱི་ཁར་འགྱོ་དགོཔ་ཅིག་འབད་བ་ཅིན་ད་དཔེ་འབད་བ་ཅིན་ནཱ་འདི་འགྱོ་དགོཔ་དབང་འདུས་ཐིམ་ཕུག་ཨིན་མས་པ་ལགས། ད་ཨ་ནི་འབདཝ་ད་འདི་ང་བཅས་ཀྱི་གསོ་བའི་གི་ལམ་སྟོན་སྒྲིག་གཞི་འདི་ལག་ལེན་འཐབ་སྟེ་ར་ཡོད་ལགས། ག་ཅི་སྨོ་ཟེར་བ་ཅིན་རོགས་བདེ་སྲུངཔ་ཚུ་གིས་ཡང་ཏེ་ང་བཅས་ཀྱིས་ཏེ་ཁ་རས་མ་སྤུབ་འདྲཝ་ཏེ་ས་སྟོང་མ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཡང་ཏེ་བཀག་ཆ་འདུག་པ་ལགས། ཨ་ནི་བཟུམ་གྱི་འབད་དགོ་ཟེར་ད་གོ་བརྡ་འདི་དེ་སྦེ་སྤེལ་གནང་ནི་འདུག་པ་ལགས། ཏེ་ང་བཅས་ཀྱིས་ཕར་དང་ཚུར་འགྱོཝ་ད་འདི་ང་བཅས་ཀྱི་གསོ་བའི་གི་ལམ་སྟོན་ཚུ་འདི་ང་བཅས་ཀྱིས་སེམས་ཁར་བཞག་སྟེ་ར་ལག་ལེན་འཐབ་སྟེ་ཡོད་ལགས། ད་འབྲུག་གཞུང་གི་ཏེ་བཀའ་དྲིན་ལས་ཏེ་ད་ཁབ་འདི་ཁབ་ཐེངས་ལན་ཐེངས་གཉིས་ཆ་ར་ཐོབ་ཅི་ཟེར་ཞུ་དོ་ལགས། ད་ཨིན་ཏེ་ར་འབད་ཟེར་ཅི་རུང་ར་ཏེ་ད་ཏེ་ང་བཅས་ནཱ་ལུ་འབད་བ་ཅིན་ཏེ་ང་བཅས་ར་ལཱ་སྐྱེ་བོ་བཀོ་བའི་དུས་ཚོད་ནང་འབད་འབད་ཏེ་མི་ཏེ་གཡུས་ཁར་གྱི་མི་ག་ར་གཅིག་ཁར་འཛོམས་འབད་དགོཔ་འབད་འབདཝ་ད་ལུ་ཏེ་ད་ཏེ་དོགས་པ་འདི་གནམ་མེད་ས་མེད་ཟབ་མས་ལགས། རྒེད་འོག་སོ་སོ་ནང་འགྱོ་འབད་བ་ཅིན་ཏེ་ང་བཅས་གསོ་བའི་སྒྲིག་གཞི་དང་འཁྲིལ་ཏེ་ར་འབད་དོ་ཟེར་ཞུ་དོ་ལགས། ཁ་རས་རྐྱབ་ལགཔ་འཁྱུ་བར་ན་ས་སྟོང་བཞག་སྦེ་ར་ཕྱག་ཞུ་དོ་ལགས། ད་རུང་གསོ་བའི་ཁ་ཐུག་ལས་ར་ད་ཨ་ནི་སྦེ་འབད་བ་ཅིན་ནད་གཞི་མི་ཐོབ་ཟེར་གསུང་ནི་འདི་གིས་ལགས། ཨ་ཙི་ཙི་བློ་བདེ་ལགས། ད་ཁྲོམ་ཁར་ར་མི་ཏེ་ག་དེམ་ཅིག་ར་འུར་ཆ་འུར་ཆ་འཐབ་སྟེ་ར་འབད་ཟེར་རུང་རང་གིས་ཏེ་ཁ་རས་ཅིག་སྤུབ་སྟེ་ས་སྟོང་ཅིག་བཞག་སྦེ་འབད་བ་ཅིན་ཏེ་ཨ་ཙི་ཙི་ར་ང་བཅས་ར་ཏེ་སེམས་ཁ་ལས་ར་ཏེ་བློ་བདེ་བག་ཅིག་འོང་མས་ཟེར་ཞུ་དོ་ལགས། པདྨ་དགའ་ཚལ་རྫོང་ཁག་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་མི་རློབས་བརྒྱ་ཆ་90་དེ་ཅིག་གིས་ཀོ་བིཌ་ཁབ་ཐེངས་གཉིས་པ་དེ་བཙུགས་ཏེ་སྦེ་ཡོདཔ་ཨིན། མི་སེར་འདི་ཚུ་གི་ཁ་ཐུག་ལས་ར་འབད་རུང་ཁབ་ཐེངས་གཉིས་པ་དེ་རྐྱབ་ཅི་ཟེརཝ་ད་ལུ་སེམས་སྣང་བ་གང་ཤར་གྱི་ཐོག་ལས་སྦེ་ཚུལ་མིན་གྱི་ལཱ་འདི་ཚུ་མ་འབད་བར་འབད་ཞིནམ་ལས་དེ་ཨ་རྟག་ཁ་གི་གསོ་བའི་གི་སྒྲིག་གཞི་འདི་ཚུ་ལུ་ལག་ལེན་འཐབ་སྟེ་གི་སྦེ་སྡོད་དོ་ཡོདཔ་ཨིན། ད་རིས་ཁབ་ཐེངས་གཉིས་པ་དེ་རྐྱབ་ཚར་བའི་གི་ཤུལ་ལུ་མི་སེར་འདི་ཚུ་ལུ་ཚོར་སྣང་འདི་ཚུ་ག་དེ་སྦེ་ར་བྱུང་སྟེ་ཡོདཔ་ཨིན་ན་དང་ཁོང་ར་གིས་ད་རིས་ག་དེ་སྦེ་ར་སྡོད་དོ་ཡོདཔ་ཨིན་ན་གི་སྐོར་ལས་མི་སེར་འདི་ཚུ་ལས་བསམ་འཆར་བསྡུ་ལེན་འབད་དེ་ཡོད་མི་འདི་གཟིགས་ཚུགས། དམ་ཅན་བཀའ་དྲིན་ཅན་གྱི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་སྐྱིད་སྡུག་རྒྱ་ཆེ་ས་ལས་གཟིགས་ཏེ་གི་སྦེ་དེ་བཟུམ་ཅིག་སྐུ་འོ་བརྒྱལ་ཏེ་གི་སྦེ་གནངམ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་ལུ་དམ་ཅན་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གི་སྦེ་མི་སེར་ཕུད་རྡོག་ཅིག་ཡང་ཏེ་ནད་གཞི་ཐོབ་མ་བཅུག་ནི་གི་ཐབས་ལམ་གཟིགས་ཏེ་གི་སྦེ་ད་ལན་ཐེངས་གཉིས་པའི་གི་ཁབ་ཡང་ཏེ་བཙུགས་ཞིནམ་ལས་ཚུར་ཏེ་ ལོ་འདི་བདེ་ཡི་ཟེར་ཞུ་ནི་ལགས། ཏེ་ལོ་བདེ་ཡི་ཟེར་ཞུཝ་ད་ལུ་ནད་གཞི་འདི་རྩ་མེད་འགྱོ་ཡི་ཟེར་ཏེ་ལོ་བདེཝ་འདི་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་གི་གཞན་མི་རྫོང་ཁག་ལས་ད་ནཱ་ལུ་འོང་མི་ཚུ་གིས་ཏེ་ང་བཅས་ཁབ་བཙུགས་ཤུལ་ལས་ཚུར་ཏེ་འདི་ནང་ལུ་ནད་གཞི་ཏེ་བཀག་ཐབས་འབད་ནི་གི་ཏེ་ཐབས་ལམ་ཅིག་ཨིནམ་ལས་བརྟེན་ཏེ་གིས་ཏེ་ལོ་བདེ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་ར་གི་སྤྱི་འོག་ནང་ཨིནམ་བཟུམ་ཅིག་འབད་བ་ཅིན་ཏེ་ཁབ་ལན་ཐེངས་གཉིས་པ་ཏེ་མ་བཙུགས་མི་འདི་ཕུད་རྡོག་ཅིག་ཡང་མེད་ཟེར་ཞུ་ནི་ལགས། ཏེ་ལ་ལུ་ཅིག་ཏེ་ཧ་མ་གོ་བར་ལུས་མི་ཚུ་ཡང་ང་བཅས་ཀྱིས་རྒེད་འོག་ཁྲི་འཛིན་གྱིས་དབུ་གཙོས་ཏེ་གིས་སྦེ་གོ་བ་སྤྲོད་དེ་གིས་སྦེ་མི་ཕུད་རྡོག་ཅིག་ཡང་བཞག་མ་བཅུག་ཟེར་ཞུ་ནི་ལགས། ང་བཅས་ཀྱིས་ག་ར་ཚངམ་སྦེ་བཙུགས་ཡི་ཟེར་ཞུ་ནི་ལགས། ད་ལན་ཐེངས་གཉིས་པའི་གི་ཁབ་བཙུགས་ཚར་ཞིནམ་ལས་འདི་ནད་གཞི་རྩ་མེད་འགྱོ་ཡི་ཟེར་མནོ་བསམ་ག་ནི་ས་བཏང་སྦེ་ཞུ་མི་འདི་མེད་ཟེར་ཞུ་ནི་ལགས། ཡོད་མི་ཚུ་ཐོན་ཏེ་གིས་འབད་རུང་ར་གསོ་བའི་གི་ལམ་སྟོན་འདི་ཏེ་དམ་ཅིག་རྒྱང་མཐོང་ནང་ལས་ཕར་སོང་སྟེ་ཏེ་འདི་ནང་ལུ་ཏེ་ཧ་མ་གོ་མི་ཚུ་འདི་ང་བཅས་ཀྱིས་འགན་འཁྲི་འབག་སྟེ་གིས་སྦེ་རེ་རེ་གཉིས་འདི་དེ་སྦེ་གསོ་བའི་གི་ལམ་སྟོན་དང་མ་འཁྲིལ་བར་ཏེ་ཁ་རས་ཚུ་ལག་ལེན་མ་འཐབ་པར་བཞུགས་མི་ཡོད་པ་ཅིན་ང་བཅས་ཀྱི་འགན་འཁྲི་ཅིག་ཨིནམ་ལས་བརྟེན་ཏེ་གིས་ཏེ་ཚོགས་པ་ང་ར་གིས་འགོ་བཟུང་སྟེ་སྦེ་གིས་གོ་བ་སྤྲོད་དེ་གིས་སྦེ་གསོ་བའི་གི་ལམ་སྟོན་འདི་ལག་ལེན་འཐབ་སྟེ་ར་སྡོད་དོ། མངའ་བདག་རིན་པོ་ཆེ་མཆོག་བཀའ་དྲིན་ཆེ་ནི་འདི་གིས་ད་འདི་གིས་མ་དོ་བར་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ད་ང་བཅས་ཀྱིས་ཁབ་གཉིས་པ་འདི་བཙུགས་ཞིནམ་ལས་ཚུར་ཏེ་ང་བཅས་འདི་ཚུ་ལོ་ཡང་ཏེ་བདེ་ཏོག་ཏོ་སྦེ་འགྱོ་ཞིནམ་ད་ད་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ད་ཧེ་མ་ལས་ཨ་ཙི་ཅིག་ཡངས་སུ་ཅིག་སྦེ་ལགས། ད་ཐ་ན་ང་བཅས་མདའ་རྩེད་ཁུར་ཏེ་ང་བཅས་ཀྱི་ལག་རྩེད་དང་རྐང་རྩེད་འདི་ཚུ་ཨ་ནི་འདི་ཚུ་ཏེ་ཧེ་མ་འབད་བ་ཅིན་ང་བཅས་རྩེད་མ་ཆོགཔ་སྦེ་ཡོད། ཏེ་ཨ་ནི་འདི་ཚུ་ཡང་རྩེད་ཅི་རྩེད་ཆོགཔ་སྦེ་ཏེ་ང་བཅས་གནང་བ་གྲུབ་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱི་གསོ་བའི་གི་སྒྲིག་གཞི་དང་འཁྲིལ་ཏེ་ར་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ང་བཅས་ནད་ཡམས་འདི་གཞན་དང་མ་འདྲ་བའི་གི་ནད་ཡམས་ཅིག་ཨིན་ཟེར། ཧེ་མ་མ་ཐོན་པའི་གི་ནད་ཡམས་ཅིག་ཨིན་ཟེར་མི་འདི་སྤྱིར་བཏང་མི་སེར་ག་ར་གིས་མཁྱེན་པས་ཟེར་ཞུ་ནི་ལགས། ད་ཨིན་དེ་འབད་ཟེར་ཅི་རུང་ར་ཏེ་གདོང་ལེན་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ལྷ་ཁང་མཐོ་ཤོས་འདི་ང་བཅས་མཁར་གྱོང་ནང་ཨིན་ལགས། ཏེ་མི་རློབས་ཡང་ཡིག་ཚང་དང་བཅས་པ་མངམ་སྦེ་ཆགས་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་གདོང་ལེན་འདི་བྱུང་སྟེ་འབད་ཟེར་ཅི་རུང་ང་བཅས་ཀྱི་གོ་བརྡ་འདི་མི་སེར་འདི་ཚུ་ལུ་ཁབ་ཐེངས་གཉིས་པ་བཞེས་ཞིནམ་ལས་ཚུར་ཏེ་ང་བཅས་མ་དང་པ་ལས་ར་མི་ཐོབ་ཟེར་མི་འདི་ཏེ་ང་བཅས་ཀྱིས་ད་ལྟོ་མི་སེར་ལུ་ཞུ་མི་ཤེས་པས་ཟེར་ཅི་ལོ། ད་ཨིན་དེ་འབད་ཟེར་ཅི་རུང་ང་བཅས་ཀྱི་གསོ་བའི་གི་སྒྲིག་གཞི་དང་འཁྲིལ་ཏེ་གིས་ད་ཨ་ནི་འདི་ལག་ལེན་འཐབ་དགོ་ཟེར་ཞིནམ་ད་མི་སེར་འདི་ཚུ་གིས་ས་སྟོང་ཡང་བཞག་སྟེ་ཁོང་གིས་ལགཔ་དང་ཨ་ནི་ཚུ་ཡང་འཁྱུ་སྟེ་ལགས། ཁ་རས་འདི་ཚུ་སྤུབ་སྟེ་གིས་སྦེ་ཏེ་མི་འདི་ཚུ་ཡང་གནམ་མེད་ས་མེད་དཔུང་འཛོམས་ཏེ་ཧེ་མ་བཟུམ་སྦེ་འབད་ནི་མེད་ཟེར་ཞུ་ནི་ལགས། ད་ད་རེས་ནངས་པ་ང་བཅས་ཀྱིས་ང་བཅས་རྒེད་འོག་གི་རྩ་རེ་འབད་རིམ་གྲོ་རེ་འབད་དགོ་རུང་ཏེ་ང་བཅས་ཀྱིས་རྫོང་ཁག་བདག་སྐྱོང་ལུ་ང་བཅས་ཀྱིས་གནང་བ་ཞུ་དོ་ཟེར་ཞུ་ནི་ལགས། ཏེ་གནང་བ་གྲུབ་ཞིནམ་ལས་ཚུར་ད་ང་བཅས་ཀྱི་བདེ་སྲུངཔ་འདི་ཚུ་ང་བཅས་འདི་ནང་ལུ་ཏེ་ལྟ་རྟོག་ག་དེ་འབད་དོ་ག་ཨ་ནི་ཚུ་བཙུགས་བཙུགས་ས་ར་ཡོད་ཟེར་ཞུ་ནི་ལགས། ཏེ་ཁོ་ར་གིས་ཏེ་གདོང་ལེན་འདི་ཏེ་བྱུང་ཟེར། ཏེ་ཨ་ནི་བཟུམ་གྱི་དཀའ་ངལ་འདི་ང་བཅས་ཐད་སོང་པ་ཅིན་ང་བཅས་རྒྱལ་ཁབ་ལུ་སྐུ་གྱོང་ཕོག་ནི་མས་ཟེར། ང་བཅས་ལུ་ཡང་ཏེ་གནམ་མེད་ས་མེད་ཐོ་ཕོག་ནི་མས་ཟེར་ཁོང་མི་སེར་གྱིས་སྤྱིར་བཏང་མཁྱེན་པས་ཟེར་ཞུ་ནི་ལགས། ཁབ་ཐེངས་གཉིས་པ་འདི་བཙུགས་ཞིནམ་ལས་ཚུར་ཏེ་ང་བཅས་ནད་གཞི་ལས་ཏེ་ད་དྲག་ཚུགས་པའི་གི་དེ་བཟུམ་སྦེ་ཡང་ཏེ་ད་ཁོང་གི་སྣང་བ་ལུ་དེ་སྦེ་ཤར་ཏེ་གི་འདུག་ཟེར་ཞུ་ནི་སྦེ། ལ་ལུ་ཧ་གོ་ཚུགས་མི་ཚུ་གིས་འབད་བ་ཅིན་ཏེ་ད་ཁབ་ཐེངས་གཉིས་པ་ལས་བརྟེན་ཏེ་གི་སྦེ་ཏེ་ད་ནད་གཞི་འདི་དྲག་ནི་གི་མེན་པར་ཞིན་ན་ཏེ་ད་ནད་གཞི་ལས་བཀག་ཚུགས་ནི་གི་ཏེ་ད་ཉེན་ཁ་འདི་ཉུང་སུ་ཅིག་སྦེ་བཟོ་ནི་གི་དོན་དག་ལུ་ཨིན་པས་ཟེར་དེ་སྦེ་ཁོང་ལ་ལུ་གིས་དེ་སྦེ་ཧ་གོ་སྟེ་གི་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་མི་མང་དཔུང་འཛོམས་འབད་སའི་གི་ས་གོ་ནང་ལས་ཕར་དཔེར་ན་ལུ་ཁྲོམ། དེ་ལས་གཉིས་པ་ང་བཅས་སྨན་ཁང་། དེ་ལས་དོ་རུང་ང་བཅས་ཁྲོམ་ཡན་ལག་ཁྲོམ་འདི་ཚུ་ཡོད་པས་ཟེར་ཞུ་ནི་སྦེ་ལགས། གཙོ་བོ་ཨ་ནི་འདི་ཚུ་གི་ས་གོ་ནང་ལས་ཕར་མི་འདི་ཚུ་ལ་ལུ་ཏེ་ད་སེམས་སྣང་བ་མེདཔ་སྦེ་ཏེ་ད་ཧེ་མ་གི་ཏེ་ལག་ལེན་འཐབ་ཡོད་མི་འདི་གིས་ཨ་ཙི་ཅིག་སེམས་བག་ཡངས་ཤོར་ཏེ་གི་སྦེ་ཏེ་དེ་སྦེ་ལག་ལེན་འཐབ་དོ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཨ་ནི་ཁོང་ཨ་ནི་བཟུམ་ཐོན་འོངམ་ད་ལུ་ཏེ་ང་བཅས་བདེ་སྲུངཔ་ཚུ་གིས་ཏེ་ཁོང་ལུ་ཏེ་ད་ལོག་ཚུགས་སྦེ་ཏེ་ཁོང་གི་ཐུགས་ཀྱི་དྲན་གསོ་རེ་བསྐྱེད་དེ་འདི་ནང་ལུ་ཁོང་ལུ་ང་བཅས་ཀྱི་བདེ་སྲུངཔ་གི་ཁ་ཐུག་ལས་སྦེ་ཏེ་ད་གོ་བ་བརྡ་སྤྲོད་ཏེ་མ་བཏུབ་བཏུབ་སྦེ་ཏེ་ད་ཕུལ་བ་དང་ཕུལ་བཞིན་དུ་ཡོད་ཟེར་ཞུ་ནི་སྦེ་ཨིན་ལགས། ང་ར་ཨ་ནི་ཕར་དང་ཚུར་འགྱོ་ཨ་ནི་འབདཝ་ད་ཨ་ནི་ཁབ་མ་ཐོབ་པའི་གི་ཧེ་མ་འབད་བ་ཅིན་ཨ་ནི་ང་བཅས་ཨ་ནི་ཁྱིམ་རེ་རེ་བཞིན་དུ་འགྱོ་སྦེ་འགྱོ་ནི་འདི་གིས་ཨ་ནི་ན་ཚ་རེ་འོང་ཟེར་མནོ་སྦེ་ཨ་ནི་གཡང་ཟ་མེད་པ་ལགས། ཨ་ནི་ཁབ་གཉིས་པ་ཐོབ་ཞིནམ་ལས་ཨ་ནེམ་ཅིག་གཡང་ཟ་འགྱོ་ནི་མིན་འདུག་ལགས། གནམ་མེད་ས་མེད་ལོ་བདེ་ཟེར་ཞུ་ནི་ལགས། ས་སྟོང་བཞག་ནི་དང་ཁ་རས་ལག་ལེན་འཐབ་ནི་དེ་གཙོ་བོ་གི་གཞི་དང་འཁྲིལ་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ང་ར་འབད་བ་ཅིན་ད་ལྟོ་ནཱ་དྲམ་བུ་ཁྲོམ་ཁ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལས་མར་འདས་པའི་གི་ཟླཝ་དེ་ནང་ལུ་ནད་ཡམས་ཀོ་རོ་ན་བཱའི་རཱསི་གི་ཁབ་ཐེངས་གཉིས་པ་དེ་རྐྱབ་ཚར་བའི་ཤུལ་ལུ་ནཱ་རྩི་རང་རྫོང་ཁག་གི་མི་སེར་འདི་ཚུ་གིས་ཧེ་མ་བཟུམ་སྦེ་ར་ནད་ཡམས་འདི་བཀག་ནི་གི་དོན་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་སྟོན་ཏེ་ཡོད་ག། ཡང་སེམས་བག་ཡངས་ཤོར་ཏེ་ཡོད་ག། ད་ནཱ་ལས་མར་རྒེད་འོག་12ཀྱི་མི་སེར་དག་པ་ཅིག་དང་ནཱ་དྲམ་བུ་ཁྲོམ་ཁ་ལུ་བཞུགས་མི་ཚོང་དཔོན་འདི་ཚུ་གཅིག་ཁར་ལུ་དྲི་བ་དྲིས་ལན་ཐུང་ཀུ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ང་བཅས་ཨི་ཁར་འཛོམས་འཛོམས་རུག་རུག་གི་ད་ཨ་ནི་ཁ་རས་ར་སྤུབ་སྦེ་པ་ལགས། ལགཔ་ཡང་འཁྱུ་སྦེ་ཨ་ནི་བཟུམ་ར་འབད་མི་ད་ཐམས་ཅད་ར་ཊི་བི་ནང་བལྟ་སྦེ་འདྲོག་ནུག་པ། འདྲོག་ནི་འདི་ཨ་ནི་གི་འདི་འཛོམས་འཛོམས་རུག་རུག་སྦེ་ད་འདི་ཁ་རས་སྤུབ་སྦེ་ར་འགྱོ་མི་འགྱོ་ནི་འདི། ད་འདྲོག་ཡང་འདྲོག་ནུག། དེ་ལས་ཨ་ནི་ག་ཅི་ལོ་ལཱ་འབད་དོ་ཟེར་ན་ཨ་ཙི་སྟབས་མི་བདེ་བས་ལགས། ད་མ་པ་ད་ཨ་ནི་གི་སྐོར་ལས་ཏེ་མ་པ་ཚ་གྱང་འདི་འབག་འབག་ས་ར་འདི་ལུ་ང་བཅས་ནཱ་ནད་ཁ་འདི་ནི་མ་པ་ཨ་ནི་སྦེ་ཚ་གྱང་འབག་སྟེ་ར་ཏེ་ཨ་ནི་ཁ་རས་ར་ཕུབ་སྟེ་ཨ་ནི་མི་ཊིང་རེ་རྐྱབ་སྦེ་འབདཝ་ད་ཏེ་ཁ་རས་ཕུབ་སྟེ་ར་ལག་ལེན་འཐབ་ཨིན་ཟེར་ན་ཏེ་ཉེན་ཁ་འདི་ཏེ་ཚ་གྱང་འདི་འདུག་ལགས། སྦོམ་སྦེ་ར་ནཱ་ཨ་ནི་ནད་གཞི་གི་སྐོར་ལས་ཏེ་ད་དར་ཁྱབ་བྱུང་ནུག། ཏེ་མ་པ་ཨིན་རུང་ཏེ་ད་ཁབ་གནང་ཞིནམ་ལས་ཏེ་མ་པ་ནད་གཞི་འདི་ཏེ་ཨ་ཙི་ཅིག་མི་མཐོང་ཟེར་ཏེ་མནོ་བསམ་འདི་བཏང་བས་ལགས། བཏང་དེ་བ་ལུ་ཏེ་ང་བཅས་ཏེ་ཞུ་མི་ཤེས་པས། ཏེ་ད་ག་དེ་སྦེ་ན་ནད་གཞི་འདི་ད་རུང་དེ་མང་སྦེ་ཐོན་འོང་ག་ག་དེ་སྦེ་ཏེ་མ་པ་མནོ་བསམ་འདི་དེ་སྦེ་བཏང་མས་ལགས། ང་བཅས་ད་རུང་དེ་མ་ད་རུང་ཧེ་མ་ལས་ལྷག་སྦེ་ད་རུང་མི་ནད་གཞི་ཅིག་མི་ཐོན་འོང་ག་མནོ་སྟེ་ལགས། ཁབ་ཚར་གཉིས་བཙུགས་རུང་མི་ཐོབ་ཟེར་འདི་མི་མནོ་བས། ཏེ་ང་བཅས་འདི་ཐོབ་ཟེར་ད་མ་ཐོབ་འོང་ཟེར་ང་བཅས་འདི་ཁ་རས་འདི་རྐྱབ་སྟེ་ར་ཡོད། ཏེ་ལགཔ་དང་རྐངམ་ཡང་ཨ་རྟག་ར་བཟུམ་ར་འཁྱུ་འཁྱུ་ཧིང་སངས་ས་ར་འབད་དེ། ང་བཅས་གཡུས་ཁ་ལས་ཕར་འདི་མ་ཐོན་མས་ལགས། ད་ལྟོ་ང་བཅས་མཐོང་ས་ནང་འདི་ཨ་ནི་སྦེ་ར་ཨ་རྟག་ར་བཟུམ་ར་སྡོད་མས་ལགས། ཁ་རས་རྐྱབ་མི་འཛོམས་ས་ནང་ཡང་ཨ་ནི་སྦེ་ར་སྡོད་མས། ཧེ་མ་ཁབ་མ་བཙུགས་པའི་ཧེ་མ་འདི་ང་བཅས་གནམ་མེད་ས་མེད་འགྲོ་འགྲུལ་འཐབ་ཨ་ནི་སྦེ་སྡོད་ས་མཐོང་ཡི་ཟེར་ཞུ་དོ་ལགས་མི་འདི་ཚུ། ཏེ་ད་རེས་ནངས་པ་ཁབ་ཐེངས་གཉིས་པ་རྐྱབ་ཞིནམ་ལས་ཏེ་མ་པ་ས་སྟོང་དང་དེ་ལས་ལགཔ་འཁྱུ་ནི་ཨ་ནི་ལགཔ་གང་ནི་སེ་ནི་ཊའི་ཛར་ཨ་ནི་འདི་ཚུ་དབུར་ནི་འདི་ཚུ་འདི་ང་བཅས་ཨ་ནི་སྦེ་ཧེ་མ་བཟུམ་སྦེ་ར་ང་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་འབད་བ་ཅིན་ད་ཏེ་ཧེ་མ་བཟུམ་སྦེ་འདི་མ་པ་འགོ་དང་པ་ཁབ་མ་བཙུགས་བཟུམ་ཅིག་འདི་ང་བཅས་ཨ་ནི་ཚ་གྱང་འདི་ཨ་ནེམ་ཅིག་འདི་མི་འོང་མས། དེ་འབད་རུང་ཏེ་ང་བཅས་ལག་ལེན་འདི་འཐབ་འཐབ་ས་ར་སྡོད་པ་ཅིན་ཨ་ཙི་ཙི་ང་བཅས་ལུ་ཉེན་ཁ་འདི་ཆུང་སུ་ཅིག་འོང་ཟེར་ཞུ་ནི་ཨིན་ལགས། མི་སྦོམ་འདི་ཚུ་འདི་ང་བཅས་ག་ར་ཁབ་རྐྱབ་ཚར་ཡི་སྨོ་ལགས། ཉེན་ཁ་གནམ་མེད་ས་མེད་ཉེན་ཁ་མེད་ཟེར་ཞུ་ནི་མེད་ཟེར་ཞུ་དོ་ལགས། ཉེན་ཁ་འདི་འོང་སྲིད་ཟེར་ཞུ་དོ། ཏེ་ཨ་ལོ་ཆུང་ཀུ་འདི་ཚུ་གི་དོན་ལས་འབད་བ་ཅིན་ཏེ་ཉེན་ཁ་སྦོམ་ར་འདུག་ཟེར་ཞུ་དོ་ལགས། ཏེ་ང་བཅས་ད་ལྟོ་ཚུན་ཚོད་ང་བཅས་གཞུང་སྐྱོང་དང་ང་བཅས་མི་དབང་མངའ་བདག་རིན་པོ་ཆེ་ཨ་ནི་འདི་ཚུ་ག་ར་གིས་ཏེ་སྨན་མཁོ་སྒྲུབ་འབད་ཁབ་མཁོ་སྒྲུབ་འབད་ཨ་ནེམ་ཅིག་ང་བཅས་མི་སེར་ལུ་སྐྱིད་སྡུག་གནང་། ཏེ་ང་བཅས་ཀྱིས་ད་ཨ་ནི་བཟུམ་ལག་ལེན་མ་འཐབ་དང་མེད་སྦེ་བཞག་པ་ཅིན་ང་བཅས་ཏེ་ཁབ་འདི་འཕྲོ་བརླག་འགྱོ་ནི་མས་ཟེར་ཞུ་དོ་ལགས། ལགས་སོ། ད་ད་རིས་ང་བཅས་ར་ཏེ་མཁས་མཆོག་ཚུ་དང་དེ་ལས་འཛམ་གླིང་གསོ་བའི་ཚོགས་པ་གིས་སླབ་དོ་བཟུམ་འབད་བ་ཅིན་ཏེ་ང་བཅས་ར་གིས་སྨན་ཁབ་ཐེངས་དང་པ་དང་གཉིས་པ་གཉིས་ཆ་ར་བཙུགས་ཞིནམ་ལས་ཚུར་ཏེ་ང་བཅས་ར་གིས་ནད་གཞི་འདི་མི་ཐོབ་ཨིན་ན་ཟེར་བ་ཅིན་འདི་རྩ་ལས་ར་མེན་པས་ཟེར་ཞུ་ནི་ལགས། ནད་ཡམས་འདི་ཐོབ་ནི་ཨིན་མས་ལགས། ནད་ཡམས་འདི་རང་གིས་འབག་སྐྱེལ་ནི་ཨིན་མས། ནད་ཡམས་འདི་རང་གིས་ཏེ་སྤེལ་ཚུགས་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གིས་སྨན་ཁབ་ཐེངས་དང་པ་དང་གཉིས་པ་བཙུགས་མི་འདི་གིས་འདི་ག་ཅི་ལུ་ཉེན་སྲུང་འབད་ཚུགསཔ་སྨོ་ཟེར་བ་ཅིན་འདི་གིས་རང་ཏེ་ཚབས་ཆེན་སྦེ་ན་ནི་ལུ་འདི་གིས་ཉེན་སྲུང་འབད་ཚུགསཔ་ཨིན་མས་ཟེར་ཞུ་ནི། ཨིན་རུང་ང་བཅས་ར་གིས་ནད་ཡམས་མི་ཐོབ་ཟེར་འདི་རྩ་ལས་ར་དེ་སྦེ་མེན་པས་ཟེར་ཞུ་ནི་ལགས། ད་ཅི་ཁག་ཆེ་ཤོས་ཅིག་ད་རིས་ག་ཅི་འདུག་ཟེར་བ་ཅིན་ང་བཅས་ར་གི་ནད་འབུབ་འདི་ད་རིས་ཀྱི་ནད་འབུབ་ཏེ་ཀོ་རོ་ན་བཱའི་རཱསི་འདི་འགྱུར་བཅོས་འགྱོ་ཡི་འགྱོ་ཡི་ར་ཏེ་འགྱོ་སྡོད་མི་གི་ཏེ་ནད་འབུབ་ཀོ་རོ་ན་བཱའི་རཱསི་ཨིནམ་ལས་བརྟེན་ཏེ་གིས་སྦེ་འདི་ཁོང་མཁས་མཆོག་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ང་བཅས་ར་གཅིག་གིས་གཅིག་ལུ་འབོ་ནི་ལས་ཡང་འཇམ་ཏོང་ཏོ་ཉེན་ཁ་ཡང་ཆེ་སུ་ཅིག་ཡོདཔ་སྦེ་ཏེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་ར་ཕྱག་ཞུ་དགོཔ་འདི་ཏེ་ག་ནི་བ་གལ་ཆེ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ད་ང་བཅས་ར་གི་གཞལམ་སྒང་རྫོང་ཁག་དང་ཏེ་མོང་སྒར་རྫོང་ཁག་གི་མི་སེར་ཚུ་གི་ཁ་ཐུག་ལས་འབད་རུང་སྨན་ཁབ་འདི་བཙུགས་ཚར་ཏེ་གིས་འབད་དེ་འབད་ས་ཅིག་རུང་ཏེ་ང་བཅས་ར་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་ར་ཏེ་འཕྲོ་མཐུད་དེ་ར་ག་དེ་སྦེ་ཏེ་ཕྱག་ཞུ་དོ་ག་ཏེ་བསམ་འཆར་བསྡུ་ལེན་འབད་དེ་ཡོད་མི་འདི་ཚུ་ནཱ་ལས་མར་ཕུལ་དོ་ཟེར་ཞུ་ནི། ད་རུང་རྒྱལ་ཁབ་སོ་སོ་ནང་ཡང་ཨ་ནི་བཟུམ་ལེ་ཤ་ར་མཐོངམ་མས་ལགས། འབད་ས་ཁ་རས་སྤུ་ས་དེ་ལས་ལགཔ་འཁྱུ་ས་དེ་ལས་ས་སྟོང་བཞག་ས་ཨ་ནི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་གིས་འབད་བ་ཅིན་འདི་ཨ་ནི་ལག་ལེན་འཐབ་དགོཔ་བཟུམ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབད་བ་ཅིན་ང་བཅས་སེམས་ཁར་ཚ་གྱང་ཡང་ཨ་ཙི་ཅིག་ཉུངམ་མས་ཟེར་ཞུ་ནི་ལགས། ཁབ་ཐེངས་གཉིས་རྐྱབ་ད་ལུ་ཏེ་དང་པ་ཡང་རྐྱབ་རུང་སེམས་ཨ་ཙི་བློ་བདེ་ཟེར་ཞུ་ནི་ལགས། དོ་རུང་གཉིས་པ་རྐྱབ་རུང་སེམས་བློ་བདེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སྦེ་ཁབ་ཅིག་འོང་ཡི། ད་མི་ད་ཤི་འགྱོ་ནི་མེད་ན་མི་ན་ནི་མེད་ཟེར་མནོ་བསམ་བཏང་སྦེ་ནི་འདི་དེ་འབད་རུང་འདི་ལགས་གསོ་བ་ལགཔ་ཅིག་གིས་རྫོང་ཁག་གི་ལགཔ་ཅིག་ཅིག་ཏེ་ཏེ་ལགཔ་འཁྱུ་ནི་དང་ཁ་རས་རྐྱབ་ནི་མི་འཛོམས་ས་འགྱོ་ནི་མེད། ཕར་དང་ཚུར་འགྲོ་འགྲོ་འབད་ནི་མེད། ཏེ་ཏེ་འབད་དོ་ལགས། མི་ཨ་རྒས་འདི་ཚུ་ལུ་གཟིམ་ད་ཟེར་ཏེ་བཀའ་གནང་སྟེ་འབད་ཞིནམ་ལས་ང་འདི་ཕར་ཚུར་འགྱོ་ནི་ཡང་མེད་ལགས། ནཱ་ལས་ཡར་གཞལམ་སྒང་ཡང་འགྱོ་ནི་མེད་ལགས། ཟླཝ་གཅིག་ནང་ཚར་གཅིག་འགྱོ་འགྱོཝ་མེད་ལགས། མར་རྒྱལ་པོ་དང་འགྱོ་ར་འགྱོ་འགྱོ་ནི་མེད་ལགས། ད་ང་བཅས་ནཱ་འདི་ད་ཧེ་མ་གི་ཁབ་ཐེངས་དང་པ་རྐྱབ་གཉིས་པ་རྐྱབ་ཏེ་རྐྱབ་སྟེ་འབད་ས་ཅིག་རུང་ཏེ་ད་རང་སེམས་ཀྱི་ཚ་ར་འབག་སྟེ་སྦེ་ཏེ་ད་སླབ་མི་ཤེས་གོ་ལགས། ད་ནད་གཞི་འདི་ལགས་ག་དེ་སྦེ་ད་ཁོ་མིག་གིས་མ་མཐོང་གི་ནད་གཞི་ཅིག་འབད་ནི་འདི་གིས་ཏེ་ག་དེ་སྦེ་ཨིན་ན་མི་ཤེས་པས། ང་བཅས་ཧེ་མ་གི་ལམ་ལུགས་ག་ར་སྦེ་ར་གནས་ཏེ་ཡོད་ལགས། ད་མི་ག་ཅི་མི་འོང་སྟེ་འབད་ས་ཅིག་རུང་ཏེ་བར་ན་གི་ཨ་ནི་ས་སྟོང་བཞག་ནི་འདི་ཚུ་དང་དེ་ལས་ཏེ་ཧེ་མ་ག་ཨིན་མི་བཟུམ་ར་ཏེ་ལགཔ་འཁྱུ་ནི་དེ་ལས་ཏེ་ང་བཅས་ཨ་ནི་ཁ་རས་ལག་ལེན་འཐབ་ནི་འདི་ཚུ་དང་དེ་ལས་མི་གསརཔ་འདི་ཚུ་འོངམ་ད་དེ་ལས་ཨ་ནི་དུག་ཊེསཊ་འདི་ཚུ་ལག་ལེན་འཐབ་ནི། དེ་ལས་ཏེ་ག་དེམ་ཅིག་སྦེ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་ཏེ་མ་ཡིག་ཅིག་བཞག་སྟེ་སྦེ་ཏེ་ག་ར་ཐོ་བཀོད་སྦེ་ ཏེ་ཁོ་ར་གིས་ཨ་ནི་ཨའི་ཌི་ཀཱཌ་ནམ་བར་འདི་ཚུ་བཞག། དེ་ལས་ཨ་ནི་བརྒྱུད་འཕྲིན་ཨང་འདི་ཚུ་བཞག་དོ་ལགས། ཨ་ནི་བཟུམ་སྦེ་ར་ད་ཧེ་མ་ད་ཁབ་རྐྱབ་རུང་ཁབ་ཐེངས་གཉིས་གཉིས་རེ་རྐྱབ་སྟེ་འབད་ཟེར་རུང་ཏེ་ད་སེམས་བག་ཡངས་ཀྱི་དབང་དུ་མ་ཤོར་བར་ཏེ་ང་བཅས་ར་རྟག་པར་སེམས་དྲན་པ་བཏོན་ཏེ་སྦེ་ར་ཏེ་སྔར་ག་ཨིན་མི་གི་ལམ་ལུགས་ག་ར་གནས་ཏེ་སྦེ་ཡོད་ཡོད་ཟེར་ཞུ་ནི་ལགས། ད་རུང་གསོ་བ་གི་ད་རུང་ལམ་སྟོན་བཟུམ་སྦེ་ར་ཏེ་སྒོ་ཁ་ལུ་དེ་ལས་ལགཔ་དམ་ལགཔ་འཁྱུ་ནི་གི་ད་རུང་ཆུ་རེ་རེ་ལགས། ཏེ་གླང་ལེབ་དང་གཅིག་ཁར་སྦེ་ར་དེ་ལས་ནང་ན་ལུ་ཚོང་ནང་ལུ་ཕྱི་ཁར་སྦེ་ང་བཅས་ནང་ན་ལུ་མ་ཞུགསཔ་ད་ལུ་ནང་ན་ལུ་ར་ང་བཅས་ཕྱི་ཁ་ལུ་ང་བཅས་ཀྱིས་དྲུག་ཊེསཊ་རྐྱབ་ནི་ཡང་ཡོད་ཟེར་ཞུ་དོ་ལགས། ད་ཨ་ནི་སྦེ་མི་རེ་རེ་ཏེ་རོགས་དྲུག་ཊེསཊ་མེད་མི་མི་ད་རུང་གཡུས་ཁ་ལས་སྦེ་མཐའ་སོ་ལས་ཕར་འོང་མི་འདི་ཚུ་རོགས་དྲུག་ཊེསཊ་མེད་མཐུན་རྐྱེན་མེད་མི་འདི་ཚུ་འབད་བ་ཅིན་ང་བཅས་རེ་ཞིབ་རྐྱབ་ནི་ཡོད་ལགས། ཐོ་བཀོད་འབད་ནི་ཡོད་ཟེར་ཞུ་ནི། ད་འདི་ག་ར་གིས་ད་ཨ་ནི་སྦེ་འདྲོག་སྦེ་ད་ཁབ་རྐྱབ་རུང་ཏེ་ལགཔ་འདི་འཁྱུ་དགོ་པས་ཟེར། ད་ཨ་ནི་སྦེ་རོགས་གསོ་བའི་གི་ལྷན་ཁག་གིས་བསླབ་བྱ་དེ་སྦེ་ར་གནང་མས་ཟེར་རོགས་ག་ར་གོམས་ཚར་ནུག་ལགས། བྱང་ཚར་ནུག་ལགས། ད་འདི་ད་ཐེ་ཐེ་རོགས་འཚབ་འཚུབ་རུ་རུ་འབདཝ་ད་ཨ་ཙི་རེ་རང་གིས་དྲན་གསོ་ཕུལ་དགོ་པས་ཟེར་ཞུ་ནི་ལགས། ནོར་པ་མི་ལ་ལུ་གིས་ཨ་ནི་ཐུགས་བཞེད་གནང་ཐངས་འདི་དེ་སྦེ་ཨིན་པས་ཟེར་མནོཝ་མས་ལགས། ཨ་ནི་ཨ་ནི་བཟུམ་ཐུགས་བཞེད་གནང་དོ་བཟུམ་ཡང་ཚོརཝ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཨིན་ནི་འདི་མ་པ་ང་བཅས་ར་རྒྱལ་ཁབ་འདི་འབྲུག་རྒྱལ་ཁབ་འདི་གཞན་རྒྱལ་ཁབ་དང་མི་འདྲ། ང་བཅས་ར་མངའ་བདག་རིན་པོ་ཆེ་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་ང་བཅས་རྒྱལ་ཁབ་འདི་མི་ཕུད་རྡོག་གཅིག་ལུ་ཡང་ཨ་ནི་མ་ལུས་པར་ཏེ་ཁབ་ཐེངས་གཉིས་དེ་ཅིག་རེ་རྐྱབ་ཚར་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཨ་ནི་གི་འདི་ཁབ་ཚར་གཉིས་གཉིས་དེ་རེ་ཨ་ནི་རྐྱབ་ཚར་ཡི་ནད་གཞི་མ་པ་ལས་མི་ཐོབ་ཟེར་མེན་པས་ལགས། ཏེ་འཛམ་གླིང་རྒྱལ་ཁབ་ག་ཏེ་འབད་རུང་ཏེ་ང་བཅས་ནི་སལ་ནང་ཅིག་ཨ་ནི་འབདཝ་ད་འདི་མ་པ་ཨ་ནི་འདི་མ་པ་ཨ་ཙི་ཙི་ཕན་འདི་ཐོགས་ནི་མས། ཨིན་རུང་ཨ་ནི་ནད་གཞི་མ་པ་ལས་མི་ཐོབ་ཟེར་མེན་པས། ཏེ་ཨ་ནི་བཀག་ཚུགས་ཟེར་མེན་པས་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་ང་བཅས་ར་ས་སྟོང་བཞག་ནི་དང་ཏེ་མཱསཀ་ཨ་ནི་ཁ་རས་རྐྱབ་ནི་དེ་ལས་ཨ་ནི་རང་གི་ཨ་ནི་གསོ་བའི་གི་ལམ་སྟོན་དང་སྒྲིག་གཞི་ལུ་གནས་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་པས་ཟེར་ཞུ་ནི་ལགས། གསོ་བའི་ཨ་ནི་ལམ་སྟོན་དང་སྒྲིག་གཞི་ཚུ་ལུ་གནས་ཏེ་ར་ག་ཏེ་ཕར་ཚུར་འགྱོ་སྟེ་ར་འབད་རུང་རང་གི་ཚོང་ཁང་ནང་ཨ་ནི་མི་འོང་སྟེ་ར་འབད་རུང་དེ་ལས་ཨ་ནི་ཞུ་ཚུགས་ཚུགས་འདི་ང་ར་ཞུ་དོ་ཟེར་ཞུ་ནི་ལགས། གཞན་མི་ལུ་ཡང་ཏེ་ང་ར་འབད་རུང་ར་ཨ་ནི་གསོ་བའི་ལམ་སྟོན་དང་འཁྲིལ་ཏེ་ར་དེ་སྦེ་ར་འདི་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ལྟོ་ང་བཅས་མོང་སྒར་གྱི་ཁྲོམ་ཁ་ལུ་འབད་བ་ཅིན་ཏེ་ད་ལྟོ་གནས་སྟངས་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་སྒྲིག་གཞི་དང་ལམ་ལུགས་ལུ་མ་གནས་མི་འདི་ད་ལྟོ་ག་ཡང་མེད་ཟེར་ཞུ་ནི། ད་སྒྲིག་གཞི་དང་ལམ་ལུགས་ལུ་གནས་གནས་ས་ར་ཡོད་ཟེར་ཞུ་ནི། ད་སྒྲིག་གཞི་དང་ལམ་ལུགས་ལུ་ཟེར་རུང་ཡང་ཏེ་ག་ཅི་སྨོ་ཟེར་བ་ཅིན་ཏེ་རོགས་ད་ད་ལྟོ་ཏེ་ང་བཅས་ར་གི་ཏེ་ནཱ་བཟུམ་ཅིག་འབད་བ་ཅིན་ཏེ་ལགཔ་ཆུ་འཁྱུ་ནི་དེ་ལས་ནི་མཱསཀ་བཙུགས་ནི་ད་འདི་ཚུ་འདི་སྒྲིག་གཞི་ལམ་ལུགས་ཅིག་ཨིན་མས། དེ་ལས་ནི་ང་བཅས་ར་གི་ཁྲོམ་ཁ་གི་ཚོང་པ་ཆ་ཁྱབ་འབད་བ་ཅིན་ཏེ་ཧབ་ཏ་གཉིས་གཉིས་ཀྱི་སྦུག་ན་ཚར་རེ་ཏེ་ཨ་ནི་ཚད་རིམས་ཀྱི་བརྟག་ཞིབ་འབད་ནི་གི་དོན་དག་ལས་ཏེ་ནཱ་ང་བཅས་ར་གི་རྩེད་ཐང་ནང་ཏེ་ཨ་རྟག་ར་དུས་རིམ་བཞིན་དུ་འགྱོ་འགྱོ་ས་ར་ཡོད་ཟེར་ཞུ་ནི་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ང་བཅས་མི་སྦོམ་གྱི་ཁབ་བཙུགས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ལུ་གི་ཁབ་བཙུགས་རུང་ཡང་ད་ཨ་ལུ་འདི་ཚུ་གིས་འདི་ཐད་ཀར་དུ་ཁོང་འདི་ཏེ་ད་ག་ཅི་སྨོ་ཟེར་ན་ད་ཁོང་དཔེ་ཆ་ལྟ་ས་འདི་མི་དཔུང་འཛོམས་ལེ་ཤ་སྦེ་ཁོང་ར་ཨ་ལུ་འདི་ཚུ་གཅིག་ཁར་སྦེ་ལྟ་དགོཔ་སྦེ་འབདཝ་ད་ལུ་ད་རེ་རེ་གཉིས་གཉིས་ཀྱིས་ད་ང་བཅས་ར་གི་ཨ་ལུ་འདི་ཚུ་ཨ་ཙི་ཅིག་མནོ་ནི་ཆུང་འབདཝ་ད་ལུ་ཏེ་ད་ཁབ་བཙུགས་མི་འདི་ཏེ་ལོ་11ལས་ཡར་ལྟབ་སྦེ་ཏེ་ནད་གཞི་འདི་ཏེ་གཞན་མི་པུ་ར་གིས་ར་ཐོབ་མས་པ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་འདི་ཚུ་ཏེ་ག་དེ་སྦེ་འབད་འོང་ག་ད་འདི་ཚུ་རྩ་ལས་ར་ཏེ་ད་ང་བཅས་ཀྱིས་འདི་ཏེ་ད་ལྟོ་འདི་ཞུ་མི་ཤེས་པས། ཏེ་ད་ག་ར་ཏེ་མར་ལས་ཡར་ཏེ་ད་ཆུང་ཀུ་ཆུང་ཀུ་འདི་ཚུ་ཡང་ཏེ་འདི་ཚུ་གི་ཏེ་ཁབ་བཙུགས་ད་པ་ཅིན་མེན་ཏེ་ད་ང་བཅས་ཀྱིས་ཏེ་ད་ཨ་ནི་འདི་ཚུ་འདི་ད་ལྟོ་ང་བཅས་ར་གི་མི་སྦོམ་བཟུམ་སྦེ་ཏེ་ཞུ་ཤེས་ནི་མེད་ལགས། ཏེ་ད་ག་ཅི་སྨོ་ཟེར་ན་ཞུ་མ་ཤེས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཨ་ནི་ནད་གཞི་འདི་ཆུང་ཀུ་འབད་རུང་ཡང་ནད་གཞི་ཐོབ་ནི་འདི་གིས་ཏེ་ཁབ་འདི་ལོ་11ལས་བཙུགས་འབདཝ་ད་ལུ་ཨ་ནི་གིས་ང་བཅས་ཀྱིས་ཞུ་མི་ཤེས་པས་ཟེར་མི་འདི་གནད་དོན་འདི་ལུ་བརྟེན་ཏེ་ཨིན་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་19གི་སྨན་ཁབ་རིམ་ཐེངས་གཉིས་པ་དེ་བཙུགས་ཚར་ཏེ་ཡོདཔ་ཨིན། ཨིན་རུང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་གསོ་བའི་གི་སྒྲིག་གཞི་ལུ་གནས་མི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་མི་ཚུ་དང་གཅིག་ཁར་དྲི་ལན་འབད་མི་དེ་གཟིགས་ཚུགས་ཟེར་ཞུ་ནི། ཏེ་ནཱ་འདི་ང་བཅས་ཨ་རྟག་ཧ་ལུགས་སྦེ་ར་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་ཁ་རས་འདི་ཨ་རྟག་ར་ལག་ལེན་འཐབ་དོ། ཏེ་ད་རུང་མི་མང་འཛོམས་ས་འདི་ག་ར་ལག་ལེན་འཐབ་འཐབ་ས་ར་འདུག་ལགས། ཏེ་ཨ་ནི་ང་བཅས་ཀྱིས་ཁབ་ཐེངས་གཉིས་པ་བཙུགས་ཏེ་འབད་རུང་ཡང་ཏེ་གནམ་མེད་ས་མེད་ཧིང་སངས་ས་ཅིག་འགྱོ་དོ་བཟུམ་ཅིག་མི་ཚོར་ལགས། ཏེ་ནཱ་མར་ལས་ཕར་ཨ་ནི་ཕུན་ཚོགས་གླིང་དང་ཨ་ནི་འདི་ཚུ་ཨ་རྟག་ར་འཐོན་འཐོན་ས་ར་ཨིན་མས་པ་ལགས་ཁོང་། ཏེ་ཨ་ནི་འབད་ནི་འདི་གིས་ཉེན་ཁ་འདི་འདུག་ལགས། ཏེ་ཨ་ནི་ཁབ་བཙུགས་ཏེ་འབད་རུང་ཉེན་ཁ་འདི་འདུག། ཨ་ནི་འབད་ནི་འདི་ང་བཅས་ག་ཏེ་འགྱོ་རུང་ཏེ་ཁ་རས་འདི་སྤུབ་སྤུབ་ས་ར་ཏེ་ཨ་ནི་ལག་ལེན་འཐབ་འཐབ་ས་ར་སྡོད་དོ་ཟེར་ཞུ་ནི་ལགས། ཨ་ནི་ནད་གཞི་འབད་བ་ཅིན་ཧེ་མ་གི་ནད་གཞི་བཟུམ་སྦེ་མེན་མས་པ་ལགས། ཏེ་ཨ་ནི་འདི་ང་བཅས་སླབ་ཡང་མི་ཤེས་པས། ག་བཟུམ་ཏེ་གནས་སྟངས་ག་བཟུམ་ནང་ཡང་ཐོན་ནི་གི་ཨ་ནི་སྦེ་འདུག་ལགས། རོགས་ཉེན་ཁ་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཁབ་ཐེངས་དང་པ་བཙུགས་རུང་གཉིས་པ་བཙུགས་རུང་ཏེ་ང་བཅས་འདི་ད་ཨ་ནི་བཟུམ་སྦེ་ད་ཅིག་ཨ་ནི་ནད་གཞི་གི་རང་བཟློག་ཐབས་སླབ་མས་སྨོ་ལགས། ཁ་རས་དང་ཨ་ནི་འདི་ཚུ་འདི་སྤུབ་སྦེ་ད་ཨ་ཙི་ཅིག་རང་སེཕ་ཊི་ཏེ་ཨ་ནི་སྦེ་ར་སྡོད་པ་ཅིན་འདི་དྲག་ནི་བཟུམ་ཅིག་མཐོངམ་མས་ལགས། ང་ར་འབད་བ་ཅིན་ཏེ་ཁབ་གཉིས་པ་བཙུགས་རུང་མ་པ་སླབ་མི་ཤེས་པས་ལགས། ཏེ་ཨ་ནི་ནད་གཞི་འདི་ང་ར་ཁབ་བཙུགས་ཏེ་འབད་རུང་ནད་གཞི་འདི་ཐོབ་མས་པ་ལགས། ཏེ་ཨ་ནི་སྦེ་ཐོབ་ས་ཏེ་ང་རང་གིས་གོ་ཡི། ཏེ་རོགས་ཁབ་བཙུགས་ཡི་ཐེངས་གཉིས་པ་བཙུགས་ཡི་ཟེར་སླབ་སྦེ་ཏེ་རོགས་ནད་གཞི་ཐོབ་མི་ཡང་འདུག་ལགས་ཁོང་། ཏེ་ཨ་ནི་འབད་ནི་འདི་ཉེན་ཁ་འདི་འདུག། ཏེ་ང་བཅས་འདི་ཨ་ནི་བཟུམ་སྦེ་ཁ་རས་དང་དེ་ལས་ནི་སེ་ནི་ཊའི་ཛར་སླབ་མས་སྨོ་ལགས། ཨ་ནི་འདི་ཚུ་ཏེ་ལག་ལེན་འཐབ་འཐབ་ས་ར་སྡོད་དགོ་པས་ཟེར་ཞུ་ནི་ལགས། ད་ང་ར་གི་མནོ་བསམ་དང་བསམ་འཆར་ཆུང་ཀུ་ཅིག་ཞུ་བ་ཅིན་ཟེར་ང་ར་གིས་འདི་ཨ་ཙི་ཅིག་ད་ཁབ་མ་བཙུགས་པར་འདི་བཙུགསཔ་ར་དྲག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རོགས་མར་ཨིན་ཌི་ཡ་དང་མར་ཕྱི་རྒྱལ་ལས་མར་འབད་བ་ཅིན་རོགས་ཁབ་བཙུགས་ནི་གི་ཏི་རུ་སྤྲོད་སྦེ་བཙུགས་ནི་ཟེར་སླབ་རུང་མི་ཐོབ་པས་ཟེར་ཨ་ནི་སྦེ་ང་བཅས་འདི་ལེགས་ཤོམ་སྦེ་ཧ་ཡང་མི་གོ་ལགས་ཟེར། དེ་འབདཝ་ད་ང་བཅས་ནཱ་འདི་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ལས་ཨ་ནི་བཟུམ་ཅིག་གོ་སྐབས་ཅིག་གནང་འབདཝ་ད་ང་བཅས་གནམ་མེད་ས་མེད་སེམས་འཛུལ་ཅིག་ཞུ་ནི་ལགས། ད་རོགས་གཞུང་གིས་ལོག་ཅི་ལོག་ཅི་ར་རོགས་གསུངས་ཏེ་ལགས་ཟེར། གསོ་བའི་ཁ་ཐུག་ལས་ད་100%ལས་70%དེ་ཅིག་འདི་དཀའ་ངལ་མི་ཐོན་ཟེར། ཨ་ནི་འབདཝ་ད་ང་བཅས་ཨ་ཙི་བློ་བདེ་ཕར་ཚུར་འགྱོ་རུང་དེ་འབདཝ་ད་ང་འདི་ནཱ་ལཱ་འབད་ནི་འདི་གནམ་མེད་ས་མེད་ཕར་ཚུར་འགྱོ་ནི་མེད། འགྱོཝ་ད་འདི་ཨ་ཙི་ཅིག་བློ་བདེ་ཟེར་ཞུ་ནི་ལགས་ཟེར། གཞུང་གསོ་བའི་ཁ་ཐུག་ལས་གསུངས་དོ་བཟུམ་སྦེ་ར་ང་ལེགས་ཤོམ་སྦེ་ཕྱག་ཞུ་དོ་ལགས་ཟེར། རང་གིས་ག་ཅི་ཨ་ནི་འབད་མ་ཚུགས་རུང་ཟེར་ཨ་ནི་མཱསཀ་ཅིག་བཙུགས། དེ་ལས་ཕར་ཚུར་འགྱོ་སྟེ་མི་དང་ཨ་ནི་དཔུང་འཛོམས་སྦེ་གནམ་མེད་ས་མེད་ཅིག་མ་འབད། རོགས་གསོ་བའི་ཁ་ཐུག་ལས་ག་བཟུམ་ཟེར་ཨ་ནི་ཕྱག་ནི་འབད་ཟེར་ཨ་ནི་བཟུམ་འབད་དོ་ཞུ་ནི་ལགས་ཟེར། ད་ཁབ་ཐེངས་དང་པ་འདི་བཙུགས་ཡི་ལགས། ད་ཁབ་ཐེངས་གཉིས་པ་འདི་རོགས་གཞུང་གིས་སྦེ་རིན་མེད་སྟོང་པ་སྦེ་གནང་། ཨ་ནི་འབདཝ་ད་ང་བཅས་རང་ལུ་ཡང་ཉེན་སྲུང་ཆེ་མནོ་ནི་སྦེ་བཙུགས་ཅི་ཟེར་ཞུ་གེ་ལགས། ཁ་རས་ཀྱི་ཐད་ཁར་ཡོདཔ་ད་ང་བཅས་ར་ཨ་རྟག་ར་ལག་ལེན་འཐབ་འཐབ་ས་ར་ཡོད་ཟེར་ཞུ་དོ་ལགས། དེ་ག་ཅི་སྦེ་ཟེར་བ་ཅིན་ད་གཞུང་གི་ལམ་ལུགས་ཡང་འདི་མས། ཏེ་དང་པ་དུ་རང་ལུ་ཡང་ནད་གཞི་མི་ཐོབ་ཡང་གཉིས་པ་དུ་ཏེ་རོགས་ལུ་ཡང་མི་ཕན་ཟེར་ཞུ་ནི་ལགས། དོ་རུང་དེའི་ཐོག་ཁར་ང་བཅས་ར་ཕར་ཚུར་འགྱོཝ་ད་ཡང་ཏེ་ཨ་རྟག་ར་ལག་ལེན་འཐབ་འཐབ་ས་ར་ཡོད་ལགས། ཏེ་ནཱ་ཕར་ཚུར་སྡོད་རུང་ཡང་ང་བཅས་ར་འཐབ་འཐབ་ས་ར་ཨིན། ཏེ་མ་ནི་མ་རང་ཏེ་ཨ་ཙི་སྟབས་མ་བདེཝ་སྒང་ལས་འཐབ་ར་མིན་ནུག་ལགས། སྟབས་བདེ་བའི་གི་ས་གོ་ནང་ལྷོདཔ་ད་འདི་འཐབ་འཐབ་ས་ར་ཡོད་ཟེར་ཞུ་དོ་ལགས། ནཱ་ཕར་ཚུར་བྱོན་མི་ཚུ་ཡང་ཨ་ནི་སྦེ་ལག་ལེན་འཐབ་འཐབ་ས་ར་མཐོངམ་མས་ལགས། ཨིན་རུང་ཡང་ཏེ་མི་མང་ནི་འདི་གིས་ཨ་ཙི་རེ་རེ་ཉིནམ་ཨ་ཙི་རེ་འོངམ་མས་ལགས། ཨིན་རུང་ཡང་ཏེ་འདི་ཚུ་འདི་ང་བཅས་ཀྱིས་ཨ་ཙི་རེ་ཏེ་བཀོ་ཡི་ར་ཏེ་ཨ་ཙི་རེ་ཞུ་དོ་ལགས། ཏེ་འདི་ཏེ་འཐབ་དགོཔ་སྦེ་ར་རོགས་གཞུང་གིས་ར་ཏེ་ཨ་ནི་སྦེ་གསུངས་མཐོངམ་མས། ཏེ་རང་ལུ་ཡང་ཉེན་སྲུང་ཆེ། ཏེ་རོགས་ལུ་ཡང་ཕན་མས། རང་དང་རོགས་ཡང་ཕན་མས་ཟེར་མནོ་སྟེ་ཨ་ནི་སྦེ་ར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ད་ད་ལྟོ་ང་བཟུམ་ཅིག་འབད་བ་ཅིན་ང་བཅས་ར་ནཱ་སྤ་རོ་ཚོང་སྡེ་ཁྲོམ་གྱི་སྦུག་ལུ་ཡོད་ཟེར་ཞུ་ནི་ལགས། ཏེ་སྤ་རོ་ཚོང་སྡེ་ཁྲོམ་འདི་ཏེ་ང་བཅས་ནཱ་སྤ་རོ་རྫོང་ཁག་ལུ་བཞུགས་མི་མི་སེར་འདི་ཚུ་ག་ར་ཏེ་ནཱ་ལུ་བྱོན་ཏེ་གིས་སྦེ་ཏེ་མི་ལེ་ཤ་སྦེ་འཛོམས་སའི་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ད་ད་རིས་ང་ནཱ་ཚོང་སྡེ་ཁྲོམ་ཁ་ལུ་འོང་སྟེ་གིས་སྦེ་ཏེ་ནཱ་ལུ་ང་བཅས་ར་གི་མི་སེར་འདི་ཚུ་གིས་ཁབ་ཐེངས་གཉིས་པ་འདི་བཞེས་ཚར་བའི་གི་ཤུལ་ལུ་སེམས་བག་ཡངས་ཀྱི་དབང་ལུ་ཐལ་ཏེ་གིས་སྦེ་གསོ་བའི་སྒྲིག་གཞི་ལུ་གནས་དོ་ག་མི་གནས་ག་ཏེ་དེ་བཟུམ་སྦེ་ལམ་ལུགས་དང་འཁྲིལ་ཏེ་གིས་སྦེ་མཛད་དོ་ག་མི་མཛད་དོ་ག་ལྟ་རྟོག་འབད་བར་ཚར་ཅིག་འོང་ཡི་ཟེར་ཞུ་ནི་ལགས། ཏེ་ང་བཅས་ར་གི་གསོ་བའི་གི་ལམ་སྟོན་དང་གསོ་བའི་གི་སྒྲིག་གཞི་གི་ཐོག་ལས་འབད་བ་ཅིན་ཏེ་ནད་ཡམས་འདི་ཏེ་ད་ཁབ་ཐེངས་གཉིས་པ་འདི་རྐྱབ་ཚར་ཏེ་གིས་ར་འབད་རུང་ཏེ་ནད་ཡམས་འདི་ལས་ཏེ་བཀག་ཚུགས་ནི་གི་ཏེ་རང་གི་ཏེ་ཐབས་ལམ་ལུ་བརྟེན་ཏེ་གིས་སྦེ་ཏེ་ཁ་རས་དང་དེ་ལས་ཏེ་གསོ་བའི་སྒྲིག་གཞི་ལུ་གནས་དགོཔ་འདི་ཏེ་ལོག་ཅི་ལོག་ཅི་ར་ཏེ་ད་གོ་བརྡ་སྤྲོད་དང་དེ་བཟུམ་སྦེ་ཏེ་གསལ་བསྒྲགས་འདི་ཚུ་འབད་ས་ཨ་ནི་སྦེ་འདུག་ཟེར་ཞུ་ནི་ལགས། ལེ་ཤ་ཅིག་གིས་འདིའི་སྐོར་ལས་ཧ་གོ་ཡི་ཟེར་ཞུ་ནི། ཨིན་ཏེ་ར་འབད་རུང་ཏེ་རེ་རེ་གཉིས་གཉིས་ཅིག་གིས་ཏེ་ད་གཟིམ་ཅུང་ནང་ལས་ཏེ་ད་ཁྲོམ་ཁ་ལས་ཕར་བཤལ་བྱོན་སྦེ་འབདཝ་ད་ལུ་ཏེ་ཨ་ཙི་རེ་ཐུགས་འཚབ་འཚབ་སྦེ་ཏེ་སེམས་བག་ཡངས་ཀྱི་དབང་ལུ་བཏང་སྟེ་གིས་སྦེ་ཏེ་ད་ཁ་རས་འདི་ཚུ་འབག་འོངམ་བརྗེད་སོཔ་ཨིན་ན་མ་ཤེས། ཡང་ཅིན་ཏེ་ད་རིས་ཏེ་ཚ་དྲོད་དང་ལྡན་པའི་གི་དུས་ཚོད་ཁར་འབད་ནི་འདི་གིས་ཏེ་ཚདཔ་ཨ་ཙི་རེ་ཚ་འབདཝ་ད་ཏེ་དབུགས་བསིལ་ཏོང་ཏོ་ལེན་ནི་གི་དོན་ལས་ཏེ་ཁ་རས་ཨ་ནི་སྦེ་ཕུད་བཞགཔ་ཨིན་ན་འདི་ང་གིས་ཞུ་ནི་མེད། ཨིན་ཏེ་ར་འབད་རུང་ཏེ་ད་རྫོང་ཁག་ནང་ལུ་ཏེ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་གཅིག་དེ་ཅིག་གིས་ཏེ་ཨ་ནི་སྦེ་ཁ་རས་འདི་ཚུ་ཚུལ་མཐུན་དུ་མ་བཞེས། ཏེ་དེ་ལས་ཁ་རས་མ་བཞེས་མི་ཨ་ནི་སྦེ་རེ་རེ་གཉིས་འདུག་ཟེར་ཞུ་ནི་ལགས། ཏེ་ཁྲོམ་ཁ་ལུ་ཕར་ཏེ་ད་བདེ་སྲུངཔ་འདི་ཚུ་ཧེ་མ་བཟུམ་སྦེ་ར་འདུག་ཟེར་ཞུ་ནི་ལགས། ལྟ་རྟོག་འབད་མི་དེ་ལས་ཨ་ནི་སྦེ་ཏེ་ཁ་རས་མ་བཞེས་མི་འདི་ཚུ་ལུ་བསླབ་བྱ་བྱིན་ཏེ་གིས་སྦེ་དྲན་གསོ་འབད་དེ་གིས་སྦེ་ཏེ་ཁ་རས་བཞེས་དགོཔ་གི་ཏེ་དྲན་སྐུལ་འདི་ཚུ་ཨ་ནི་སྦེ་འབདཝ་འབད་ས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ར་མི་སེར་འདི་ཚུ་གིས་ཏེ་ཁོང་གི་ཁ་ཐུག་ལས་ཏེ་ད་ནད་གཞི་གི་ཏེ་གདོང་ལེན་འབད་ནི་གི་དོན་ལས་ཁབ་ཐེངས་གཉིས་པ་འདི་བཞེས་ཚར་བའི་གི་ཤུལ་ལུ་ཁོང་རའི་གི་སེམས་ཁ་ལུ་ཚོར་བ་ཅིག་དང་དེ་ལས་ཏེ་ཐུགས་ཁ་ལུ་སྟབས་བློ་བདེ་མ་བདེ་གི་ཏེ་ཚོར་བ་ཅིག་ང་བཅས་ཀྱིས་ཏེ་ཁོང་དང་གཅིག་ཁར་དྲི་བ་དྲིས་ལན་འབད་དེ་གིས་པར་བཏབ་སྟེ་སྦེ་ཡོད་ཟེར་ཞུ་ནི། ད་ཨ་ནི་འདི་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ཁབ་འདི་རྐྱབ་སྦེ་ཏེ་ཨ་ཙི་ཅིག་གཡུས་ཁ་ལུ་ནད་གཞི་འདི་ཏེ་ཉུང་འོང་མནོ་གནམ་མེད་ས་མེད་སེམས་དགའ་སྦེ་ཡོད་ལགས། བློ་བདེ་སྟེ་ར་ཡོད་སྨོ། ཨོང་བློ་བདེ་སྟེ་ར་ཡོད་ལགས། ཏེ་མ་པ་ག་ནང་ས་འགྱོ་དོ་འདི་ཨ་ཙི་ཨ་རྟག་བཟུམ་སྦེ་ར་བདའ་འཐབ་སྦེ་ར་ཡོད་ལགས། ལམ་ལུགས་དང་འཁྲིལ་ཏེ་ར་སྨོ། ཨོང་ལགས་ཨོང་ལགས། ཧེ་མ་ག་ཨིན་པས་ལགས། ཨོང་ལགས། ཏེ་ང་བཅས་ཨ་ནི་བི་བི་སི་ཊི་བི་གི་ད་ཁྱིམ་ནང་ཊི་བི་མེདཔ་ག་ཨིན་མས་སྨོ་ལགས། ཡང་ན་ད་འབདཝ་ད་ཨ་ནི་སྦེ་འབད་མི་བཏུབ་ལོ། ཁབ་ཨ་ནི་རྐྱབ་ཞིནམ་ལས་ནད་མ་འབད་ལོ་ཟེར་གསུང་མི་འདུག་པ་ལགས། འོ་ཉེན་ཁ་འཐབ་ཉེན་ཁ་འཐབ་སྦེ་ཡོད་ལགས། ད་མ་པ་ལས་ར་དཀའ་ཟེར་ཏེ་ཞུ་མི་ཚུགས་ལགས། ཏེ་ཨ་ཙི་ཅིག་མ་གཞན་ཁ་ལས་ཁབ་མ་ཐོབ་པའི་གི་ཟུག་བཟུམ་ཅིག་མེ་ལྕེ་འོང་མནོ་སྟེ་མནོ་བསམ་བཏང་སྟེ་ལགས། ཁ་རས་དང་འདི་ཚུ་འདི་ཁབ་ཐེངས་དང་པ་དང་གཉིས་པ་འདི་རྐྱབ་ཚར་ཏེ་འབད་རུང་ང་གིས་འབད་བ་ཅིན་འདི་རྐྱབ་དགོཔ་བཟུམ་སྦེ་ར་ཚོརཝ་མས་ལགས། ག་དེ་སྦེ་ཟེར་བ་ཅིན་ནད་གཞི་ཐོན་མི་འདི་ང་བཅས་ཀྱིས་ད་ལྟོ་ཐོན་ཐོན་ས་ར་འདུག་སྨོ་ལགས། ཏེ་ང་བཅས་ཁ་རས་འདི་མ་སྤུབ་བཟུམ་ཅིག་འབད་བ་ཅིན་ད་རུང་ནཱ་ལས་ཕར་འདི་ཐོན་ཐོན་ས་ར་མི་སྡོད་ག་ཟེར་མནོ་སྟེ། ང་འབད་བ་ཅིན་འདི་སེམས་བག་ཡངས་ཀྱི་དབང་ལུ་མ་བཏང་པར་རང་གིས་ཁ་རས་འདི་རྐྱབ་སྟེ་གསོ་བའི་གི་ཨ་ནི་བསླབ་བྱ་འདི་ལེགས་ཤོམ་སྦེ་ཉན་སྦེ་འབད་བ་ཅིན་ཨ་ཙི་ཅིག་མི་དྲག་ག་ཟེར་མནོ་བས་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ནད་ཡམས་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་སྦེ་ཏེ་སྨན་ཁབ་འདི་ཚུ་མ་བཏུབ་བཏུབ་སྦེ་མཁོ་སྒྲུབ་འབད་ཞིནམ་ལས་ཚུར་མི་སེར་ག་ར་གིས་ད་རིས་ཏེ་ཁབ་ཐེངས་དང་པ་དང་གཉིས་པ་གཉིས་ཆ་ར་ཐོབ་སྟེ་གི་སྦེ་ཡོད་ཟེར་ཞུ་ནི། ད་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་དེ་འབད་རུང་ད་རིས་ཁབ་ཏེ་ཐེངས་དང་པ་དང་གཉིས་པ་གཉིས་ཆ་ར་ཏེ་ཐོབ་ཅི་ཟེར་ང་བཅས་ར་གི་སེམས་བག་ཡངས་ཀྱི་དབང་ལུ་མ་ཤོར་བར་འབད་ཞིནམ་ལས་སྣང་བ་གང་ཤར་གྱི་ཐོག་ལས་མེན་པར་འབད་ཞིནམ་ལས་ཏེ་ད་རིས་གསོ་བའི་བསླབ་སྟོན་དང་སྒྲིག་གཞི་གུ་གནས་ཏེ་གི་སྦེ་ར་ཏེ་ག་དེ་སྦེ་ར་ཕྱག་ཞུ་དོ་ག། ཏེ་རྫོང་ཁག་ནང་ལས་ཕར་ང་བཅས་ར་ལུང་ཕྱོགས་ནང་ལས་ཕར་ཏེ་ཁོང་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་མཛད་དོ་ག། བསམ་འཆར་ཚུ་བསྡུ་ལེན་འབད་དེ་ཨིན་མི་འདི་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ད་གཙོ་བོ་ར་ལོག་སྟེ་ར་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཨིན་མས། ལོག་ཚར་ཅིག་ཞུ་དགོ་པས། ཏེ་ང་བཅས་ར་ད་རིས་གསོ་བའི་ལམ་སྟོན་གུ་གནས་ཏེ་གི་སྦེ་ཏེ་དང་པ་ཁ་རས་སྤུ་ནི་འདི་ཨིན་མས་ཟེར་ཞུ་ནི་ལགས། གཉིས་པ་ང་བཅས་ར་གླང་ལི་བཏབ་སྟེ་གི་སྦེ་ལགཔ་འཁྱུ་ནི་འདི་ཨིན་མས་ལགས། ཏེ་གསུམ་པ་གི་ཐད་ཁར་ལུ་འབད་བ་ཅིན་ད་མི་དང་མི་གི་བར་ན་ལུ་ས་སྟོང་ཚུ་བཞག་སྟེ་གི་སྦེ་འདི་ཚུ་ང་བཅས་ར་གསོ་བའི་ལམ་སྟོན་དང་སྒྲིག་གཞི་གུ་གནས་ཏེ་ར་ཏེ་ཕྱག་ཞུ་དགོཔ་འདི་ག་ནི་བ་གལ་ཆེཝ་ཅིག་ལུ་གྱུར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་སྨན་ཁབ་འདི་བཙུགས་ཚར་ཏེ་གི་སྦེ་དེ་སྦེ་ཟེར་རུང་ང་བཅས་ར་ལོ་ན་12ལས་མན་ཆད་འབད་མི་འདི་ཚུ་སྨན་ཁབ་མ་བཙུགས་མི་ཡང་ཡོད་ཟེར་ཞུ་ནི་ལགས། འདི་ཚུ་གི་དོན་ལས་ང་བཅས་ཀྱིས་ག་དེམ་ཅིག་སྦེ་ནད་འདི་རང་གིས་ཐོབ་སྟེ་ནད་འདི་རང་གིས་ཏེ་ཨ་ལུ་འདི་ཚུ་ལུ་འབོ་ནི་གི་ཏེ་སྤེལ་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་ཚུ་ག་དེ་དྲག་དྲག་ང་བཅས་ཀྱི་ཁ་ཐུག་ལས་གསོ་བའི་གི་བསླབ་སྟོན་དང་ཏེ་བསླབ་བྱ་གུ་གནས་ཏེ་གི་སྦེ་ར་ཏེ་ཕྱག་ཞུ་སྟེ་གི་སྦེ་ཏེ་མཛད་དགོཔ་འདི་ཏེ་ཁག་ཆེཝ་ཅིག་ཨིན་མས་ཟེར་ཞུ་ནི། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།